བཅས་ཕམ་གྱིས་རྐངམ་བདའ་སླབ་བཟུམ་ཅིག། ཕམ་སེམས་མ་དགའ་བ་ཅིན་ང་བཅས་ལེགས་ཤོམ་མ་པ་ལས་ར་མི་འགྱོ། མི་འགྱོ་ཟེར་མས་ལགས། གོ་ཡི་ག། ཕམ་སེམས་མ་དགའཝ་ད་ཕམ་ག་དེམ་ཅིག་སེམས་ཕམ་སྨོ་ཨ་ནེམ་ཅིག་ང་བཅས་ལེགས་ཤོམ་མ་འགྱོ། Because we are part of parents. We are part of mother, we are part of father. ཁོང་ག་དེམ་ཅིག་ཨབ་སེཊ་འབད་སྨོ། ག་དེམ་ཅིག how much we disappointed, that much we are not satisfied. We are not successful. ཧ་གོ་ཡི་སྨོ་ཨ་ལུ་ཚུ། ཕམ་གྱི་སེམས་འདི་ཤེས་ན་ར་མེན། ངེ་གི་ཨའི་འདི་ཨ་མའི་སེམས་ཨ་ནི་ཁ་ཚ་དྲགས་ཅིག། གནམ་མེད་ས་མེད་ཚོར་བ་དང་པོ་ཅིག་དྲགས་ཅིག། ང་དྲན་པ་བསྟེན་ཏེ་ར་མོ་ལན་རྐྱབ་ནི་ར་མེད། ཧེ་མ་ལས་ར། ད་ནི་མེན་འདི་གིས་ད་རེས་བླམ་ཆོསཔ་ཅིག་སྦེ་དུས་ཚོད་མེད་དེ་ཨ་ནི་འདྲས་པོ། མོ་གི་སེམས་ཚ་རེ་ཟེར་མོ་མ་དགའ་བ་ཅིན་མོ་གིས་མི་བཏུབ་མི་ར་མི་ཞུ་སྟེ་ནི་འདི་ཕར་བཞག། མོ་སེམས་མ་དགའཝ་ཅིག་འབད་བ་ཅིན་ངེ་གི་ལམ་འབྲས་འདི་ཚར་གཅིག་བཀག་འོང་ཟེར་མི་འདི་ང་གིས་ཤེས་ར་ཤེས་པས། ཨ་ནི་མེན་འདི་གིས་དེ་འབདཝ་ད་བླམ་གནས་བརྟན་དང་ཁྱད་པར་ན་ཁྱད་པར་མེད་པ་དེ། ང་བཅས་ག་ར་ཅོག་ར་འཐད། སེམས་ཀྱི་ན་ཚ་བཏང་བཏངམ་དང་བཏང་ཚུགས་མ་ཚུགས་ཀྱི་ཁྱད་པར་ཨིན། ཕམ་གྱི་སེམས་སེལཝ་ད་ལུ་ལམ་འབྲས་མི་འགྱོ་ཡང་ང་ཕམ་གྱི་སེམས་སེལ་ནི་མེད། དེ་བཟུམ་སྦེ་ཨ་ལུ་ཚུ་ཁྱེད་ར་འབད་རུང་དུས་ནམ་ར་འབད་རུང་ཕམ་གྱིས་སླབ་མི་འདི་ལུ་ཁྱེད་ཀྱིས་ཉན་ར་ཉན་དགོ། ཕམ་གྱིས་ག་ཅི་ར་སླབ་ག་ཅི་རྩུབ་དྲགས་སླབ་ག་དེམ་ཅིག་འདུག་ཟེར་སླབ་སྟེ་འབད་རུང་འཛམ་བུ་གླིང་ནང་ལུ་རང་ལུ་དགའ་མི་གི་ཕམ་གྱི་ལྟ་ལས་ག་ཡང་མེད། ཨ་ནི་འབད་ནི་འདི་གིས་ཕམ་གྱི་སེམས་མ་སེལ། གཉིས།